སྐུ་བཟང་པོ་ལགས། ངེའི་མིང་འདི་བདེ་སྐྱིད་ལྷ་འཛོམས་ཨིན། ང་སློབ་གྲྭ་དགེ་ལེགས་ཕུག་འབྲིང་རིམ་སློབ་གྲྭ་གོང་མ་ལུ་ནང་ལྟཝ་ཨིན། ང་སློབ་རིམ་12པ་ནང་ལུ་ལྷགཔ་ཨིན། ང་ན་ཧིང་སའུ་དི་ཨ་ར་བི་ཡ་ནང་རྐང་རྩེད་རྩེད་ནི་གོ་སྐབས་ཐོབ་མི་གི་ཉམས་མྱོང་ཐུང་ཀུ་ཅིག་ཞུ་བ་ཅིན། མ་པ་ང་བཅས་འབྲུག་རྒྱལ་ཁབ་དང་ཕྱིའི་རྒྱལ་ཁབ་ཀྱི་རྐང་རྩེད་ཀྱི་བར་ན་ཁྱད་པར་འདི་གནམ་མེད་ས་མེད་ར་མིན་འདུག། ཨིན་རུང་ཁོང་གི་རྒྱལ་ཁབ་ནང་ལུ་བུཚ་དང་བུམོ་གཉིས་ཀྱི་བར་ན་ཁྱད་པར་ག་ནི་ཡང་མེད་པར་རྐང་རྩེད་ཡར་རྒྱས་གཏང་ནི་གི་དོན་ལུ་སྤྲོ་བ་དང་བརྩོན་ཤུགས་འདྲན་འདྲ་ར་བསྐྱེད་ས་མཐོང་ཡི། དེ་མ་ཚད་ཨིང་སྐད་ལས་འབད་བ་ཅིན་ཨི་ཀུའིབ་མེནཊ་ཟེར་སླབ་མས། དེ་ཚུ་ག་ར་ཨེཌ་ཝཱནསི་འདུག། དེ་ལས་ཁོང་གི་ལཱ་འབད་ཐངས་ཚུ་ག་ར་པོ་རོ་ཕེ་ཤ་ནཱལ་མཐོང་ཡི། གཞན་མ་འདྲཝ་ཅིག་ག་ཅི་མཐོང་ཡི་ཟེར་བ་ཅིན་ང་བཅས་རྒྱལ་ཁབ་ནང་འབད་བ་ཅིན་ལིག་རྩེད་པའི་སྐབས་སུ་འབྲུག་གི་ཨེན་ཐེམ་རྐྱངམ་ཅིག་བཏང་མི། དེ་འབདཝ་ད་ལུ་ཁོང་གི་རྒྱལ་ཁབ་ནང་འབད་བ་ཅིན་ལིག་རྩེད་པའི་སྐབས་སུ་ཁོང་ར་གི་རྒྱལ་ཁབ་ཀྱི་ཨེན་ཐེམ་རྐྱངམ་ཅིག་མེན་པར་ཀ་ལབ་ཀྱི་ཨེན་ཐེམ་ཟེར་བཏང་ནི་འདུག། འདི་འདི་ང་གིས་སྤྲོ་བ་ཆེ་ཏོག་ཏོ་སྦེ་མཐོང་ཡི། Go Etihad! ང་སའུ་དི་ནང་ལུ་རྐང་རྩེད་རྩེད་དེ་ཉམས་མྱོང་ཐོབ་པའི་མི་ཚུ་ཨཔ་ཀ་མིང་ཡུཐ་ང་ར་བཟུམ་སྦེ་རྐང་རྩེད་ནང་སྤྲོ་བ་ཡོད་མི་ཚུ་ལུ་ང་རའི་བསམ་འཆར་ཐུང་ཀུ་ཅིག་ཞུ་བ་ཅིན། ཧེ་མ་འབད་བ་ཅིན་གོ་སྐབས་མངམ་ར་བུཚ་ལུ་ཐོབ་པས། དེ་འབདཝ་ད་ལུ་ད་ལྟོ་གི་དུས་ཚོད་ནང་འབད་བ་ཅིན་གོ་སྐབས་འདི་བུམོ་ཡང་གོ་སྐབས་མེདཔ་འདི་དེ་མེན་པས། གཙོ་བོ་ར་རང་གི་སེམས་ཤུགས་བསྐྱེད་དེ་འབད་བ་ཅིན་འབད་མ་ཚུགས་པའི་དཔེ་མེད། དེ་མ་ཚད་གོ་སྐབས་ཡང་རྒྱ་ཆེཝ་སྦེ། ད་ཡར་རྒྱས་ཀྱི་སྐོར་ལས་ཞུ་བ་ཅིན་ཧེ་མ་དང་ཕྱདཔ་ད་ང་བཅས་བུམོ་གི་རྐང་རྩེད་འདི་ཧ་ལམ་ཡར་རྒྱས་འགྱོ་སྟེ་ཡོད། དེ་ལས་ང་བཅས་ཧེང་སྐལ་ར་ཡར་རྒྱས་གཏང་ནི་གི་དོན་ལུ་ཨིང་སྐད་ནང་ལས་འབད་བ་ཅིན་ཨེགསི་པོ་ཞར་མེཆ་ཟེར་སླབ་མས། སོ་ང་ར་ཡང་ཧེ་མ་སའུ་དི་ནང་ཨེགསི་པོ་ཞར་མེཆ་ནང་ལས་རོགས་ཀྱིས་ངེའི་ཊེ་ལེནཊ་འདི་མཐོང་སྦེ་ང་ར་ཡང་གོ་སྐབས་ཅིག་ཐོབ་ཅི། དེ་འབད་ནི་འདི་གིས་ད་ཨེགསི་པོ་ཞར་མེཆ་ལས་ང་བཅས་རའི་ཨ་ལུ་ཚུ་གི་ཊེ་ལེནཊ་མཐོང་སྦེ་ཨོ་པོར་ཅུ་ནི་ཊི་ཡང་ལེ་ཤ་འདུག། དེ་མ་ཚད་ང་བཅས་ར་གི་སེལཕ་ཀོན་ཕི་ཌེནསི་ཡང་བིལཌ་ཨཔ་འགྱོཝ་མས། ད་རྐང་རྩེད་དང་དཔེ་ཆ་གཉིས་ཀྱི་སྐོར་ལས་ཞུ་བ་ཅིན་ང་རའི་བསམ་འཆར་འབད་བ་ཅིན་དཔེ་ཆ་དང་རྐང་རྩེད་གཉིས་ཆ་ར་བརྩོན་ཤུགས་འདྲན་འདྲ་སྦེ་བསྐྱེད་དགོཔ་འདུག། དེ་ཡང་ང་བཅས་རྒྱལ་ཁབ་ནང་མི་མང་ཤོས་ར་དཔེ་ཆ་ལས་བརྟེན་ཏེ་མི་ཚེ་སྐྱོང་སྟེ་སྡོད་མི་ལེ་ཤ་ར་ཡོད། ཨིན་རུང་རྐང་རྩེད་ལས་གོ་སྐབས་མིན་འདུག་ཟེར་དེ་མེན། ང་བཅས་ར་མི་ཚེ་སྐྱོང་ནི་གི་གོ་སྐབས་ཅིག་འདུག། དེ་འབདཝ་ད་ང་བཅས་མི་ཚེ་ནང་རྐྱེན་ངན་ག་ཅི་བཟུམ་སྦེ་འབྱུང་སྲིད། དེ་ཡང་ང་བཅས་ག་དེམ་ཅིག་སྦེ་ང་བཅས་རའི་རྐངམ་འདི་མེདཔ་འགྱོ་བ་ཅིན་རྐང་རྩེད་འཕྲོ་མཐུད་དེ་རྩེད་མི་ཚུགས། དེ་འབདཝ་ལས་ང་བཅས་མི་ཚེ་མཐའ་འཁྱོལ་ནི་གི་དོན་ལུ་རྒྱབ་འདི་དཔེ་ཆ་ལས་ར་ལེན་དགོ་པས། དེ་འབདཝ་ལས་དཔེ་ཆ་དང་རྐང་རྩེད་གཉིས་ཆ་ར་ལུ་བརྩོན་ཤུགས་འདྲན་འདྲ་སྦེ་བསྐྱེད་པ་ཅིན་རབ་ཨིན། བཀའ་དྲིན་ཆེ་ལགས།